ལུ་སྦེ་ཏེ་ཕུལ་ཚུགས་ཟེར་གསུངས་ཡི། ཨིནམ་ད་ལུ་དེ་ནང་ལུ་དཀའ་ངལ་ཅིག་ཐོན་ཏེ་གིས་ཕུལ་མ་ཚུགས། རྩ་ཁྲིམས་ཆེན་གྱི་དགོངས་དོན་སྦེ་བཀོད་དེ་ཡོད་དེ་ར་འབད་ཟེར་ཅི་རུང་ཆ་འཇོག་མཛད་གནང་ཡི་ཟེར་ཞུ་ནི། ཨིནམ་ད་ལུ་རྒྱལ་ཡོངས་ཚོགས་སྡེ་ཕུལ་དགོཔ་སྦེ་ཏེ་ཡར་ལས་ཨ་ནེ་སྦེ་གསུངམ་ད་ལུ་ཏེ་ང་བཅས་ སྐུ་གཟུགས་བཟང་པོ་ལགས། ད་ད་རེས་བི་ཌིའོ་གི་ཐོག་ལས་སྦེ་དྲི་བ་བཀོད་གནང་མི་ཅིག་གི་ཏེ་ལན་ཕུལ་ནི་ཟེར་ཞུ་ནི། ད་དང་པ་ར་ང་བཅས་ཀྱི་དྲི་བ་འདི་ལེགས་ཤོམ་སྦེ་གསན་གནང་ཟེར་ཞུ་ནི། ལགས་སོ། སྐུ་གཟུགས་བཟང་པོ་ལགས། ད་མི་སེར་དམངས་གཙོ་ཚོགས་པའི་གི་གཙོ་འཛིན་མི་རྗེ་བློན་ཆེན་དེ་ལུ་ཏེ་ཡང་བསྐྱར་དུ་སྐུ་གཟུགས་བཟང་པོ་དང་ཏེ་དྲོ་པ་བདེ་ལེགས་ཟེར་ཞུ་ནི་ལགས། ང་ར་གི་མིང་འདི་སེང་གེ་དབང་ཕྱུག། ཏེ་བཀྲ་ཤིས་གཡང་རྩེ་སྟོང་ཞང་ལས་ཨིན་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཏེ་ཨོསི་ཊེ་ལི་ཡ་གི་རྒྱལ་ས་ཀེན་བྷ་ར་ལུ་སྦེ་ཏེ་ཆོས་ཡོན་ཏན་ཅིག་བལྟ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་དང་པ་ར་ཏེ་མི་སེར་དམངས་གཙོ་ཚོགས་པའི་གི་ཏེ་ཧེ་མ་གཞུང་གཉིས་པ་སྦེ་སྐྱོང་བཞུགས་པའི་གི་ནམ་དུས་ལུ་ཏེ་ང་བཅས་རའི་རྒྱལ་ཁབ་ལུ་ཕན་པའི་གི་ཕྱག་ལཱ་ཏེ་མི་སེར་ལུ་ཕན་པའི་གི་ཕྱག་ལཱ་མ་གི་ཟེར་ཅིག་མཛད་གནངམ་ལས་བརྟེན་ཏེ་གིས་སྦེ་ཏེ་ད་རེས་མི་སེར་དམངས་གཙོ་ཚོགས་པ་གིས་མཛད་མི་གི་ཁེ་ཕན་འདི་ཏེ་ང་བཅས་མི་སེར་གྱིས་སྤྱོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་རྒྱལ་ཁབ་ལུ་ཕན་ཐོགས་པའི་གི་ཕྱག་ལཱ་འདི་ཏེ་རྒྱལ་ཁབ་ཀྱི་ཁེ་ཕན་སྤྱོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་འབདཝ་ལས་བརྟེན་ཏེ་གིས་སྦེ་དེ་སྒང་ལུ་མི་སེར་དམངས་གཙོ་ཚོགས་པ་གིས་ང་བཅས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་གཟིགས་ཏེ་གིས་སྦེ་ཏེ་ཕྱག་ལཱ་མ་བཏུབ་བཏུབ་སྦེ་མཛད་གནང་མི་ལུ་ཧིང་ནང་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་གི་དྲི་བ་འདི་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་གི་སྐོར་ལས་ཨིན་ཟེར་ཞུ་ནི་ལགས། ད་ཨིང་སྐད་ནང་འབད་བ་ཅིན་Right to Information གི་སྐོར་ལས། དེ་སྒང་ང་བཅས་ཡང་ད་རོ་ཡལ་ཐིམ་ཕུག་ཀོ་ལེཇ་ཟེར་སྨོ་ལགས། ཐིམ་ཕུག་གི་ཨ་ནི་ནང་ལུ་ཏེ་གཙོ་འཛིན་ཚུ་གི་བར་ན་ལུ་རྩོད་བསྡུར་ཅིག་བྱུང་བའི་གི་ནམ་དུས་ལུ་ཏེ་མར་ལས་ཏེ་རོ་ཡལ་ཐིམ་ཕུག་ཀོ་ལེཇ་གི་ཏེ་ཡར་ལས་སློབ་ཕྲུག་ཅིག་གིས་ཏེ་ནཱ་ལུ་དྲི་བ་ཅིག་ག་དེ་སྦེ་བཀོད་དེ་ཡོད་ཟེར་བ་ཅིན་ཏེ་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་ཏེ་ད་ལྟོ་གཞུང་སྐྱོང་གཞུང་དང་པ་གིས་ཏེ་འདི་བཅའ་ཁྲིམས་ཅིག་བཟོ་སྟེ་གིས་སྦེ་ཕུལ་མ་ཚུགས་ཟེར། ཏེ་ག་དེམ་ཅིག་སྦེ་ཏེ་གཞུང་སྐྱོང་ནི་གི་གོ་སྐབས་འདི་མི་སེར་དམངས་གཙོ་ཚོགས་པ་གིས་ཐོབ་ཅི་ཐོབ་ཅི་འབད་བ་ཅིན་འདི་ནང་ལས་ཕར་ཏེ་ཡང་གནས་ཚུལ་ཐོབ་དབང་གི་བཅའ་ཁྲིམས་ཅིག་ཏེ་བཟོ་ནི་གི་འཆར་གཞི་ག་དེ་སྦེ་ཡོད་ཟེར་ཏེ་མར་ལས་དྲི་བ་ཅིག་ཞུ་བའི་གི་ལན་ལུ་ད་ད་ལྟོ་ནཱ་ཞལ་བཞུགས་མི་ཏེ་མི་རྗེ་བློན་ཆེན་དེ་གིས་ག་དེ་སྦེ་གསུངས་ཡི་ཟེར་བ་ཅིན་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་གསལ་རི་རི་སྦེ་ཏེ་ང་བཅས་ར་བཅའ་ཁྲིམས་ཆེན་མོ་ནང་ལུ་ཡོད་དེ་ག་ར་འབད་རུང་ཏེ་ད་ལྟོ་གཞུང་གིས་ཏེ་བཅའ་ཁྲིམས་ཅིག་བཟོ་སྦེ་མི་སེར་ལུ་ཕུལ་མ་ཚུགས་ཟེར། ད་ག་དེམ་ཅིག་སྦེ་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་ཅི་ཐོབ་ཅི་འབད་བ་ཅིན་ད་ཨ་ནི་བཅའ་ཁྲིམས་འདི་བཟོ་སྟེ་གིས་སྦེ་ང་བཅས་མི་སེར་ལུ་ཕུལ་འོང་ཟེར་མི་ཅིག་ཏེ་མི་རྗེ་བློན་ཆེན་ཚུ་གིས་གསུངས་གནང་ཡི་ཟེར་ཞུ་ནི་ལགས། ད་ཨིན་ཟེར་ཅི་རུང་ཏེ་ཡར་ལས་གཞུང་སྐྱོང་ལོ་ལྔ་དེ་ཅིག་ད་མཛད་གནང་སྦེ་ལོ་ལྔ་དེ་ནི་འདི་ཚང་སྦེ་ཞུ་བའི་ཤུལ་ལུ་ཏེ་ཨ་ནི་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་གི་སྐོར་ལས་ལོ་རྒྱུས་ར་མིན་འདུག་ཟེར་ཞུ་ནི་ལགས། ད་ངེའི་དྲི་བ་འདི་ལགས། གནས་ཚུལ་ཐོབ་དབང་གི་བཅའ་ཁྲིམས་འདི་ཏེ་དེ་སྒང་ལུ་ཏེ་མ་པ་ཞལ་གྱི་ཏེ་ཁས་བླངས་ནང་ལུ་སྦེ་ཏེ་ཕུལ་ཚུགས་ཟེར་གསུངས་ཡི། ཨིནམ་ད་ལུ་དེ་ནང་ལུ་དཀའ་ངལ་ཅིག་ཐོན་ཏེ་གིས་སྦེ་ཕུལ་མ་ཚུགས་མི་འདི་ཏེ་ག་ཅི་ལས་བརྟེན་ཏེ་གིས་སྦེ་ཕུལ་མ་ཚུགསཔ་ཨིན་ན་ཅིག་ད་ཨ་ནི་ཅིག་ཁ་གསལ་སྦེ་གསུངས་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་དྲི་བ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ག་དེམ་ཅིག་སྦེ་ད་ཤུལ་མ་གི་ནང་ལུ་ད་གཞུང་སྐྱོང་བཞི་པ་འདི་ད་མི་སེར་དམངས་གཙོ་ཚོགས་པ་གིས་ལོག་སྟེ་ར་གོ་སྐབས་ཐོབ་ཅི་ཐོབ་ཅི་འབད་བ་ཅིན་ཨ་ནི་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་ཕྱག་ལཱ་འདི་ཏེ་འཕྲོ་མཐུད་དེ་ར་མཛད་ནི་གི་ཏེ་འཆར་གཞི་ཅིག་ག་དེ་སྦེ་ཡོདཔ་ཨིན་ན་ཅིག་ཏེ་གསུངས་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཏེ་ང་ཁ་ཏ་ཨ་ནི་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་བཅས་སེང་གེ་དབང་ཕྱུག་གིས་སྦེ་ས་གནས་ཨོསི་ཊེ་ལི་ཡ་ལས་སྦེ་ལཱ་ཁག་སྦེ་བི་ཌིའོ་བཟོ་སྟེ་གིས་སྦེ་ཏེ་ང་བཅས་ནཱ་ལུ་དྲི་བ་བཀོད་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ནཱ་སེང་གེ་དབང་ཕྱུག་བཟུམ་ཏེ་ང་བཅས་ར་གི་འབྲུག་པའི་གི་མི་སེར་ཨོསི་ཊེ་ལི་ཡ་ལུ་དཔེ་ཆ་ལྷབ་མི་ཏེ་དེ་ལས་ལ་ལུ་ལཱ་འབད་མི་ག་ར་སྐྱིད་ཏོང་ཏོ་སྦེ་ཡོད་པའི་གི་རེ་བ་ཡོད་ཟེར་ཞུ་ནི། སེང་གེ་དབང་ཕྱུག་གིས་དྲི་བ་བཀོད་གནང་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི། དེ་ཡང་ཏེ་གནས་ཚུལ་ཐོབ་དབང་Right to Information གི་སྐོར་ལས་ཨིན་མས་ཟེར་ཞུ་ནི། ད་གནས་ཚུལ་ཐོབ་དབང་ཟེརཝ་ད་ལུ་ད་ཨ་ནི་ཐོབ་དབང་འདི་ཏེ་ག་ཏེ་ལས་བརྟེན་ཏེ་བཟོཝ་སྨོ་ཟེར་བ་ཅིན་ང་བཅས་རྩ་ཁྲིམས་ཆེན་མོ་ལས་བརྟེན་ཏེ་ཨིན་ཟེར་ཞུ་ནི། རྩ་ཁྲིམས་ཆེན་མོ་གི་ས་ཚན་བདུན་པ་ཏེ་དོན་ཚན་གསུམ་པ་ནང་ལུ་ཏེ་ང་བཅས་ར་གི་འབྲུག་པའི་མི་སེར་ཚུ་ལུ་ཏེ་གནས་ཚུལ་གྱི་ཏེ་ཐོབ་དབང་ཏེ་ཨ་ནི་ནང་བཀོད་དེ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཨ་ནི་ཏེ་རའིཊ་འདི་ཨ་ནི་ཐོབ་དབང་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི། ད་འདི་བརྡ་བརྒྱུད་པ་ཚུ་ལུ་འདི་ཁག་ཆེ། ཏེ་འདི་འབདཝ་ད་ལུ་བརྡ་བརྒྱུད་པ་རྐྱངམ་ཅིག་ལུ་མེན། ང་བཅས་འབྲུག་མི་ག་ར་ལུ་ཏེ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་སེང་གེ་དབང་ཕྱུག་གིས་གསུངམ་བཞིན་དུ་ང་བཅས་རོ་ཡལ་ཐིམ་ཕུག་ཀོ་ལེཇ་ནང་ལུ་ཏེ་རྩོད་བསྡུར་འབད་བའི་སྒང་ཏེ་ཨ་ནི་གི་དྲི་བ་ཏེ་དྲི་མི་འདི་ང་ར་ཡང་སེམས་ཁར་ཁྲ་ལམ་ལམ་སྦེ་ར་ཏེ་དྲནམ་ཨིན་ཟེར་ཞུ་ནི། ཡང་ཅིན་ངེ་གི་དོགས་པ་འདི་ཨ་ནི་དྲི་བ་བཀོད་མི་འདི་ར་ཏེ་སེང་གེ་དབང་ཕྱུག་ཁྱོད་ར་མེན་ན་ཟེར་ང་ར་དོགས་པ་ཡོད་ཟེར་ཞུ་ནི། ཏེ་ཨིན་པ་ཅིན་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཁྱོད་ཀྱིས་དྲི་བ་བཀོད་ཞིནམ་ལས་ཏེ་ཨ་ནི་གི་ཏེ་མ་བརྗེད་པར་སེམས་ཁར་ར་བཞག་སྟེ་གིས་སྦེ་ཏེ་འཕྲོ་མཐུད་དེ་ཏེ་ང་བཅས་ཕོ་ལོ་ཨཔ་མཛད་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་དྲི་བ་བཀོད་མི་ཁྱོད་མེན་པ་ཅིན་ཏེ་མེན་ཏེ་ར་འབད་ཟེར་ཅི་རུང་ད་རེས་ཁྱོད་ར་བཞུགས་ས་ས་གནས་ཨོསི་ཊྲེ་ལི་ཡ་ཨིན་ཏེ་ར་འབད་ཟེར་ཅི་རུང་ང་བཅས་ར་གི་རྒྱལ་ཁབ་ནང་ལུ་ག་ཅི་དང་ག་ཅི་ཁག་ཆེཝ་ཨིན་ན་ཁྱོད་ར་གིས་ལེགས་ཤོམ་སྦེ་ཤེས་བཞིན་དུ་ཏེ་དྲི་བ་བཀོད་མི་འདི་ལུ་ཏེ་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི། དེ་སྒང་ང་གིས་ཞུ་ཡི། ད་ང་བཅས་གཞུང་དམ་དམ་གྱིས་འཐུས་ཤོར་སོ་ཡི་ཟེར། ག་ཅི་སྨོ་ཟེར་བ་ཅིན་གནས་ཚུལ་ཐོབ་དབང་འདི་ག་དེ་ཅིག་ཁག་ཆེ་དེ་ར་འབད་ཟེར་ཅི་རུང་རྩ་ཁྲིམས་ཅན་གྱི་དགོངས་དོན་སྦེ་བཀོད་དེ་ཡོད་དེ་ར་འབད་ཟེར་ཅི་རུང་གནས་ཚུལ་ཐོབ་དབང་གི་བཅའ་ཁྲིམས་ཅིག་བརྩམ་མ་ཚུགས་ཟེར། ཏེ་ང་བཅས་གཞུང་གཉིས་པ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་པ་ཅིན་མི་སེར་གྱིས་གནང་པ་ཅིན་གནས་ཚུལ་ཐོབ་དབང་གི་བཅའ་ཁྲིམས་ཅིག་ང་བཅས་ཀྱིས་བརྩམ་འོང་ཟེར་ང་གིས་ཏེ་ཨ་ནི་སྦེ་ཞུ་ཡི་ཟེར་ཞུ་ནི། ཏེ་ང་བཅས་ཀྱིས་ཞུ་བཞིན་དུ་ར་ལོ་ངོ་དམ་དམ་འདི་ནང་ལུ་ལོ་ངོ་དམ་དམ་འདི་ཕར་བཞག། ང་བཅས་ཏེ་གཞུང་སྐྱོང་ཚོགས་པ་སྦེ་ཕྱག་ཞུཝ་ད་ལུ་ལོ་ངོ་དམ་དམ་འདི་ནང་ལུ་མེན་པར་སྤྱི་ཚོགས་གཉིས་པ་གི་ཚོགས་ཐེངས་དམ་དམ་འདི་ནང་ར་ང་བཅས་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་གསུང་གྲོས་གནང་ཡི་ཟེར་ཞུ་ནི། ཨ་ནི་ཟིན་བྲིས་འདི་རོགས་ཧེ་མ་ལས་ར་བཏབ་ཚར་ནུག། ཏེ་ཨ་ནི་ཟིན་བྲིས་འདི་ཏེ་ང་བཅས་དཔྱད་ཡིག་སྦེ་ཏེ་སྤྱི་ཚོགས་ནང་ལུ་ཕུལ་ཏེ་གིས་སྦེ་གསུང་གྲོས་གནང་། རྒྱལ་ཡོངས་ཚོགས་འདུ་གིས་འདི་ཆ་འཇོག་མཛད་གནང་ཡི་ཟེར་ཞུ་ནི། ཨིནམ་ད་ལུ་རྒྱལ་ཡོངས་ཚོགས་སྡེ་གིས་ད་ཨ་ནི་གསུང་གྲོས་གནང་རནམ་ད་ལུ་ཏེ་འདི་ནང་ལུ་སྟབས་བདེཝ་མ་བདེཝ་ཐོན་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་གིས་གསུང་གྲོས་ར་ཏེ་གནང་མ་ཚུགས་ཟེར་ཞུ་ནི། ཏེ་འདི་ཡང་ཕྲང་སྟེ་ཞུ་དགོ་པས། དེ་སྒང་ག་དེ་སྦེ་འགྱོ་ཡི་ག་ཟེར་བ་ཅིན་རྒྱལ་ཡོངས་ཚོགས་སྡེ་གི་ཧོངས་ལས་ཏེ་ཞི་གཡོགཔ་ཚུ་གཞུང་བརྡ་བརྒྱུད་ལྷན་ཁག་གིས་ཏེ་ཨ་ནི་གནས་ཚུལ་ཐོབ་དབང་གི་དཔྱད་ཡིག་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་ལུ་སྤྱན་འབུལ་ཏེ་ཕུལ་དགོཔ་སྦེ་ཏེ་ཡར་ལས་ཨ་ནེ་སྦེ་གསུངམ་ད་ལུ་ཏེ་ང་བཅས་གཞུང་གི་ཧོངས་ལས་ལྷན་ཁག་གི་ཧོངས་ལས་ཏེ་སྤྱན་འབུལ་ཕུལ་བར་ཏེ་བཅར་མ་ཚུགས་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་གསུང་གྲོས་གནང་མ་ཚུགསཔ་ཨིན་མས་ཟེར་ཞུ་ནི། ཨིན་རུང་ང་བཅས་ཀྱི་ཧོངས་ལས་ཏེ་དེ་སྒང་བློན་ཆེན་སྦེ་ང་ར་ཕྱག་ཞུ་སྟེ་ཡོད། ང་ར་གི་ཧོངས་ལས་སྦེ་ཏེ་འདི་ང་བཅས་བརྡ་བརྒྱུད་ལྷན་ཁག་ནང་ལུ་ཏེ་ཡར་རྒྱལ་ཡོངས་ཚོགས་སྡེ་གིས་གསུངམ་བཞིན་དུ་སྤྱན་འབུལ་ཕུལ་དགོཔ་སྦེ་ང་གིས་ཨ་ནེ་སྦེ་ཁོང་ལུ་ཞུ་ཡི། ཏེ་ཁོང་ཡང་ཏེ་འདི་སྤྱན་འབུལ་ཕུལ་ཆོག་ཆོག་སྦེ་ཏེ་གྲ་སྒྲིག་སྦེ་འབདཝ་ད་ལུ་ཏེ་དེ་སྒང་ལས་རོགས་རྒྱལ་ཡོངས་ཚོགས་སྡེ་གིས་གསུང་གྲོས་མ་གནང་ནི་སྦེ་ཐག་བཅད་དཔ་ཨིནམ་འོང་ནི་མས། ཏེ་གནང་མ་ཚུགས་ཟེར་ཞུ་ནི། ད་རྒྱལ་ཡོངས་ཚོགས་འདུ་གིས་ཏེ་གསུང་གྲོས་གནང་ནི་གི་སྦེ་ཆ་འཇོག་མཛད་གནང་ཡི། རྒྱལ་ཡོངས་ཚོགས་སྡེ་གིས་ཏེ་གསུང་གྲོས་གནང་མ་བཏུབ་ལས་བརྟེན་ཏེ་གིས་སྦེ་ཏེ་འདི་ཨ་ཙི་ཅིག་བྱ་ཐབས་མ་བདེཝ་ཏེ་ཐོན་སོ་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལོག་སྟེ་ཏེ་ག་དེ་སྦེ་འབད་ན་མ་ཤེས་པར་ཧ་ལམ་དེ་སྦེ་ར་ཏེ་ལུས་སོ་ཡི་ཟེར་ཞུ་ནི། ང་བཅས་ཀྱིས་གནས་སྐབས་མ་ཐོབ་ལས་བརྟེན་ཏེ་གིས་སྦེ་དེ་སྦེ་ར་ལུས་སོ་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་གཞུང་གཉིས་པ་གི་སྐབས་ང་བཅས་དམངས་གཙོ་ཚོགས་པ་གིས་གཞུང་སྐྱོང་ཚོགས་པ་སྦེ་ཕྱག་ཞུ་བའི་སྒང་ཏེ་ང་བཅས་Right to Information Act ཟེར་གནས་ཚུལ་ཐོབ་དབང་གི་བཅའ་ཁྲིམས་ཟེར་ཆ་འཇོག་འབད་མ་ཚུགས་ཟེར་ཞུ་ནི། ཏེ་ཨ་ནི་ཏེ་ང་བཅས་འཐུས་ཏེ་ང་བཅས་ར་ཤོར་སོ་ཡི། ཏེ་འཐུས་ཤོར་མི་ང་ར་ཨིན། ཏེ་ནཱ་བུ་གིས་བཟོད་པ་སྒོམ་བཞེས་གནང་ཟེར་ཞུ་ནི། ཏེ་ཨིན་དེ་ར་འབད་ཟེར་ཅི་རུང་ཏེ་འདི་གནས་ཚུལ་ཐོབ་དབང་འདི་ཁག་ཆེ་ཏོག་ཏོ་ཨིན། ཏེ་ཨིནམ་གིས་མ་ཚད་ཏེ་དེ་སྒང་ང་བཅས་ཀྱིས་ཏེ་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་ཆ་འཇོག་ཏེ་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་དེ་སྒང་ད་རེས་ཀྱི་གཞུང་འབྲུག་མཉམ་རུབ་ཚོགས་པ་གིས་ཏེ་ཁོང་གི་ཧོངས་ལས་ཏེ་འདི་གཞུང་གིས་གནམ་མེད་ས་མེད་སྦོམ་སྦེ་འཐུས་ཤོར་སོ་ཡི་ཟེར་ཏེ་འདི་ཆ་འཇོག་མཛད་ར་མཛད་དགོ་ཟེར་སླབ་པ་གིས་མ་ཚད་ཏེ་ཁོང་ར་གི་ཁས་བླངས་གསལ་བསྒྲགས་ནང་ལུ་ད་རེས་གཞུང་གི་ཁས་བླངས་གསལ་བསྒྲགས་ནང་ལུ་ཡང་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་བསྐྱར་ཞིབ་འབད་དེ་གིས་སྦེ་ཏེ་ཆ་འཇོག་འབད་ནི་གི་ལཱ་འབད་ནི་ཨིན་ཟེར་ཨ་ནེ་སྦེ་བཀོད་དེ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་འབད་མ་ཚུགས་མི་འདི་ད་རེས་ཀྱི་གཞུང་གིས་མཛད་འོང་མནོ་བའི་གི་ཏེ་རེ་བ་སྦོམ་ཡོད་ཟེར་ཞུ་ནི། ད་རུང་ལོ་གཉིས་དེ་ཅིག་ཡོད། ཨ་ནི་གི་ནང་འཁོད་ནང་ལུ་ཏེ་ཆ་འཇོག་འབད་ཚུགསཔ་འོང་ཟེར་མནོཝ་ཨིན་མས། ཆ་འཇོག་འདི་འབད་ནི་འདི་གནམ་མེད་ས་མེད་ཁག་ཆེ། བཅའ་ཁྲིམས་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་རྩ་ཁྲིམས་ཆེན་མོ་ནང་ལུ་ཏེ་ཐོབ་དབང་སྦེ་བཀོད་དེ་འདུག། འདི་ཐོབ་དབང་སྦེ་བཀོད་དེ་ཡོད་པའི་སྒང་ལས་ཏེ་བརྡ་བརྒྱུད་ཟེར་ནི་མེད། མི་སེར་ཟེར་ནི་མེད། ད་ཨ་ནེ་སྦེ་གནས་ཚུལ་དགོ་ནི་ཨིན། རྩ་ཁྲིམས་ཆེན་མོ་ནང་ལུ་ཐོབ་དབང་སྦེ་འདུག་ཟེར་བཀོད་དེ་འདུག་ཟེར་ཏེ་གནས་ཚུལ་འདི་ཨིན་ཅི་མིན་ཅི་དགོ་ཟེར་བའི་སྒང་ལས་གནས་ཚུལ་འདི་རེ་མ་ལྟོས་པ་ཅིན་ད་དྲང་ཁྲིམས་ལྷན་སྡེ་ལུ་བཅར་བ་ཅིན་ང་གིས་ད་དྲང་ཁྲིམས་ལྷན་སྡེ་གིས་འདི་ད་རྩ་ཁྲིམས་ཆེན་མོ་གི་དགོངས་དོན་ཨིན་མས་ཟེར་བའི་སྒང་ལས་ཏེ་འདི་གནས་ཚུལ་འདི་གནང་ར་གནང་དགོ་པས། གཞུང་གིས་ཏེ་ཨ་ནེ་སྦེ་ཏེ་ཆ་འཇོག་མི་མཛད་ག་ཟེར་ང་ར་གི་ཏེ་དོགས་པ་བཟུམ་ཅིག་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་བཅའ་ཁྲིམས་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན་ཏེ་བཅའ་ཁྲིམས་ནང་ལུ་གནས་ཚུལ་ག་ཅི་ཟེར་མི་གི་གནས་ཚུལ་གྱི་ཐོབ་དབང་ཡོད་ག། ནམ་ཐོབ་དབང་ཡོད་ག། ག་གིས་གནས་ཚུལ་ག་ཅི་ག་ཅི་གི་ཐོབ་དབང་ཡོད་ག། ཨ་ནི་གསལ་ཏོག་ཏོ་སྦེ་བཅའ་ཁྲིམས་ཅིག་བརྩམས་ད་པ་ཅིན་ཏེ་འདི་ང་བཅས་ག་ར་ལུ་གནས་ཚུལ་འཚོལ་མི་དང་གནས་ཚུལ་གནང་མི་ག་ར་ལུ་ཏེ་ཕན་ཐོགས་ཟེར་ཞུ་ནི། སེང་གེ་དབང་ཕྱུག་གིས་ད་རུང་གསུངམ་ཨིན་མས། ད་ང་བཅས་མི་སེར་དམངས་གཙོ་ཚོགས་པ་གི་གཞུང་བཞི་པ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་པ་ཅིན་ ཏེ་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་ཏེ་འདི་ལུ་ཏེ་ངོས་ལེན་འབད་དེ་གིས་སྦེ་ཏེ་ཁག་ཆེཝ་སྦེ་བརྩི་སྟེ་གིས་སྦེ་ཏེ་འདི་ཆ་འཇོག་འབད་འོང་ག་ཟེར་ཨ་ནི་སྦེ་གསུངམ་ཨིན་མས་ཟེར་ཞུ་ནི། ཏེ་དང་པ་ར་གཞུང་བཞི་པ་གི་ཏེ་གོ་སྐབས་ཏེ་གནང་པ་ཅིན་གནམ་མེད་ས་མེད་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ཏེ་གཞུང་གཉིས་པ་སྦེ་ཕྱག་ཞུ་བའི་སྒང་ཏེ་གྲུབ་འབྲས་ལེ་ཤ་སྟོན་ཚུགསཔ་ཅིག་ལཱ་ལེ་ཤ་འབད་དེ་གིས་སྦེ་གྲུབ་འབྲས་ཏེ་མི་སེར་ལུ་ཕན་ཐོགས་པའི་གི་གྲུབ་འབྲས་ལེ་ཤ་སྟོན་ཡི་ཟེར་ཞུ་ནི། ཨིནམ་ད་ལུ་ལཱ་འབད་འཕྲོ་ཡང་ལེ་ཤ་ཡོད་ཟེར་ཞུ་ནི། ད་ཨ་ནི་འབད་འཕྲོ་ཚུ་ཏེ་ད་རེས་ཡང་ཏེ་ང་བཅས་ཀྱིས་བལྟཝ་ད་ལུ་ཏེ་འདི་ཆ་འཇོག་འབད་མ་ཚར་ཟེར་ཞུ་ནི། གྲུབ་འབྲས་སྟོན་མི་ཚུགས་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཕྱག་ལཱ་འབད་འཕྲོ་ལེ་ཤ་ཡོད་པ་ལས་བརྟེན་ཏེ་གིས་སྦེ་ཏེ་གཞུང་བཞི་པ་གི་ཏེ་གོ་སྐབས་ཡང་ཏེ་ད་རུང་ཏེ་མི་སེར་གྱིས་ཡང་ཆ་འཇོག་གནང་པ་ཅིན་ཏེ་འདི་ཚུ་ཡང་ག་ར་ཏེ་མཐར་འཁྱོལ་ཚུགས་ནི་མས་ཟེར་ཞུ་ནི། འདི་ཚུ་གི་གྲས་ཁ་ལས་ཏེ་ང་བཅས་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་མི་འོང་ཟེར་བའི་གི་ཏེ་རེ་བ་ཡོད། ཏེ་རེ་བ་ཡོད་ཟེར་ཞུ་དགོ་མི་འདི་ཏེ་ད་རེས་ཀྱི་གཞུང་གིས་ཆ་འཇོག་མཛད་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་ག་དེ་ཅིག་སྦེ་ད་རེས་གཞུང་གི་འཐུས་ཤོར་སོང་པ་ཅིན་ཁོང་ར་གིས་ཡང་ཁས་བླངས་འབད་དོ་བཟུམ་སྦེ་ར་ཏེ་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་ཆ་འཇོག་མཛད་མ་ཚུགས་པ་ཅིན་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་ཡང་བསྐྱར་དུ་གོ་སྐབས་གནང་པ་ཅིན་ཏེ་ང་བཅས་ཀྱིས་ཏེ་འདི་ལེགས་ཤོམ་སྦེ་ར་ཏེ་ཆ་འཇོག་མཛད་ནི་ཡོདཔ་ཅིག་སྦེ་ར་ཕྱག་ཞུ་འོང་ཟེར་ཞུ་ནི། དེ་ལས་སྦེ་སེང་གེ་དབང་ཕྱུག་གིས་ཏེ་ད་རེས་དྲི་བ་བཀོད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཁྱེད་ཀྱིས་སློབ་སྦྱོང་འབདཝ་ཨིན་མས་ཨོསི་ཊྲེ་ལི་ཡ་ལུ། ཏེ་ང་བཅས་ཐག་རིང་ས་འགྱོ་སྟེ་གིས་སྦེ་ཏེ་དཔེ་ཆ་ལྟ་ལཱ་རེ་འབད་དེ་གིས་སྦེ་ཏེ་སྡོད་དེ་ར་འབད་ཟེར་ཅི་རུང་ང་བཅས་ར་གི་ནང་རྒྱལ་ཁབ་ནང་ལུ་ག་ཅི་དང་ག་ཅི་ཁག་ཆེཝ་ཨིན་ན་ཁྱོད་ར་ལེགས་ཤོམ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་དུས་ཚོད་མེད་རུང་བཟོ་སྟེ་གིས་སྦེ་བི་ཌི་ཡོ་གི་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི།